ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ལྟ་བུ་ར་ཞུ་དོ་བཟུམ་སྦེ་ར་ཨིན་ལགས། ད་ལས་རིམ་གྱི་སྐོར་ལས་གནམ་མེད་ས་མེད་ངོ་སྤྲོད་ཞུ་དགོཔ་ཅིག་མིན་འདུག་ཟེར་མནོཝ་མས་ལགས། ཨིན་དེ་ག་ར་འབད་རུང་ཏེ་ང་བཅས་གཟིགས་མི་ཚུ་ལུ་ཏེ་མཁྱེན་གསལ་ཆེ་ནི་གི་དོན་ལས་སྦེ་ཏེ་ང་རའི་ངོ་སྤྲོད་ང་ར་གི་ཁ་ཐུག་ལས་ཏེ་ལས་རིམ་གྱི་ངོ་སྤྲོད་བཟུམ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ད་རེས་སྐབས་ཅིག་ང་བཅས་ཀྱི་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་ཟེར་ཏེ་གིས་སྦེ་ཏེ་རྫོང་ཁག་གི་རྒེད་འོག་ཚུ་ནང་ལུ་ཕར་འགྱོ་སྟེ་གིས་སྦེ་ཏེ་རྒེད་འོག་གི་གནས་སྟངས་དེ་ནང་ལུ་གོང་འཕེལ་གྱི་ལས་སྣ་དེ་ལས་མི་སེར་ལུ་ད་ཁེ་ཕན་ཚུ་ག་དེ་སྦེ་བྱུང་དོ་ག། མི་སེར་ལུ་དགོ་པའི་གི་གཞི་རྟེན་མཐུན་རྐྱེན་ཚུ་ག་དེ་སྦེ་ཐོབ་སྟེ་ཡོད་ག། ད་འདི་ཚུ་གི་སྐོར་ལས་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ཏེ་ནཱ་བཀྲིས་གཡང་རྩེ་རྫོང་ཁག་ད་ལྟོ་སྟོང་མི་བྱང་ས་གི་ཏེ་རྒེད་འོག་གི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ད་རྒེད་འོག་གཞན་མི་ཚུ་ནང་འབདཝ་ད་ལུ་ང་རའི་ཁ་ཐུག་ལས་ད་སྐུ་མགྲོན་འབད་རུང་འདྲ་ད་སྤྱིར་བཏང་གི་རོགས་ཁྲི་འཛིན་དེ་ལས་ཁྲི་འཛིན་འོགམ་དེ་ལས་བདག་སྐྱོང་སོ་ནམ་སྒོ་ནོར་འདི་ཚུ་ཏེ་ད་ང་དང་གཅིག་ཁར་བཞུགས་ཏེ་གིས་སྦེ་ཏེ་ནཱ་ལུ་རྒེད་འོག་གི་ནང་ལུ་གོང་འཕེལ་གྱི་ལས་སྣ་མི་སེར་ལུ་ཞབས་ཏོག་འདི་ཚུ་ག་དེ་སྦེ་ཕུལ་དོ་ག་དེ་སྦེ་ཞུ་དོ། ཨིན་དེ་ག་ར་འབད་རུང་ནཱ་ད་སྟོང་ཞང་རྒེད་འོག་ནང་ལུ་འབད་བ་ཅིན་ཏེ་ད་རེས་ནཱ་ཁྲི་འཛིན་ཅིག་ལས་བརྒལ་མིན་འདུག། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ནཱ་ཚོགས་པ་ཅིག་ཞུ་སྟེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་དང་པ་ར་ང་རའི་ཁ་ཐུག་ལས་ད་ཁྲི་འཛིན་གྱི་ངོ་སྤྲོད་ཅིག་ཞུ་འདྲཝ་ཅིག་འབད་བ་ཅིན་ནཱ་ཁྲི་འཛིན་བཀྲ་ཤིས་རྡོ་རྗེ་ནཱ་བྱོན་ནི་གིས་སྦེ་ཞུ་ནི་ལགས། ད་འདི་དང་འདྲཝ་སྦེ་ར་ཏེ་ནཱ་གི་ཚོགས་པ་ནཱ་བཞུགས་མི་འདི་མགོན་པོ་ཨིན། ཏེ་ནཱ་གཉིས་ལུ་ཏེ་ང་བཅས་ཀྱིས་ཞུ་བ་འབད་བཞིན་དུ་འདི་ཚེ་ཏེ་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ད་དང་པ་ནཱ་ཁྲི་འཛིན་ང་གནམ་མེད་ས་མེད་ཞུ་ནི་མེད་ལགས། དང་པ་སྤྱིར་བཏང་ནཱ་རྒེད་འོག་གི་གནས་སྟངས་ཀྱི་སྐོར་ལས་ད་འདི་ནང་ལུ་ད་མི་རློབས་ཁྱིམ་གུང་འདི་ནང་ལུ་ཏེ་ཡར་རྒྱས་གོང་འཕེལ་གྱི་གཞི་རྟེན་འདི་ཚུ་ག་དེ་སྦེ་འགྱོ་དེ་ག་ཨ་ནི་སྤྱིར་བཏང་ཅིག་ལགས། ཏེ་ད་ང་བཅས་ཀྱིས་ད་གོང་དུམ་ལས་དཔྱད་པ་ཅིན་ཏེ་ང་བཅས་ཀྱི་སྟོང་ཞང་གི་རྒེད་འོག་ནང་ལུ་ཏེ་377་དེ་ཅིག་ཡོད་ཟེར་ཞུ་ནི་ལགས། ད་རྫ་མི་གི་ནང་ལུ་ད་ང་བཅས་ཀྱི་ཏེ་རྫ་འབདཝ་སྒང་ལས་རྫ་དྲུག་ཨིན་པས། ཏེ་རྫ་མི་གི་ནང་ལུ་ཏེ་ད་ང་བཅས་ཀྱི་ད་ས་གི་ཐོག་ཁ་ལས་ཏེ་མིང་ཚིག་དེ་སྦེ་བཀོད་གོང་སྟོང་དེ་སྦེ་བཀོད་ཡོད་མི་འདི་ཏེ་འདི་ནང་ལུ་ཏེ་གོང་ཡིབ་ཅིག་ཏེ་115་དེ་ཅིག་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་སྒང་ལས་ཏེ་ང་བཅས་ཀྱིས་འདི་ནང་ལུ་གོམ་གྱིས་འབད་བ་ཅིན་400་ཏེ་མ་ལམ་ཅིག་འདི་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། ལགས། ད་ཁྲི་འཛིན་ཅིག་ང་འཕྲོ་མཐུད་དེ་དེ་སྦེ་ར་ཞུ་དོ་ལགས། ད་ཨ་ནི་སྦེ་གུང་སྟོང་གུང་སྟོང་ཟེར་མི་འདི་ད་ང་མང་ཆེ་བ་ཅིག་ང་བཅས་ཤར་ཕྱོགས་རྫོང་ཁག་གི་རྒེད་འོག་ཚུ་ནང་ལས་ཕར་ཨིན་མས་ལགས། འདི་གནམ་མེད་ས་མེད་ཚབས་ཆེན་གྱི་གནད་དོན་ཅིག་ཚ་གྱང་ཅན་གྱི་གནད་དོན་ཅིག་སྦེ་ར་ད་གཞུང་གི་ཁ་ཐུག་ལས་ངོས་ལེན་དེ་སྦེ་གནང་དོ་བཟུམ་སྦེ་ར་ཅིག་ད་ལྟོ་ལུ་ནཱ་རྒེད་འོག་ཁ་ཐུག་ལས་ཚ་གྱང་ཅིག་རེ་ཡོདཔ་འོང་། དེ་འབདཝ་ད་ལུ་ཚ་གྱང་བཞེས་ཏེ་གིས་སྦེ་དེ་སྦེ་ཏེ་མཁྱེན་ཏེ་ར་འབད་རུང་དེ་སྦེ་བཀོ་བཞག་པ་ཅིན་ད་མ་འོངས་པའི་ནང་ལུ་གནས་སྟངས་ག་ཅི་སྦེ་བཟུམ་ཅིག་འགྱོ་འོང་ག་ཟེར། ཨ་ནི་འབདཝ་ད་ལུ་གུང་སྟོང་འདི་མར་ཕབ་འབད་ནི་དང་ལེགས་བཅོས་འབད་ནི་ནང་ལུ་ག་དེ་སྦེ་འཆར་གཞི་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། དང་པ་ཅིག་ང་བཅས་ར་གིས་ཧ་གོ་དགོ་མི་འདི་ཏེ་ག་ཅི་ག་ཁྱབ་ཟེར་ཞུ་བ་ཅིན་དང་པ་ར་ང་བཅས་གོང་སྟོང་འཐེན་དགོ་མི་གི་རྒྱུ་མཚན་འདི་ཧ་གོ་དགོ་པས་ལགས། ད་ཨ་ནི་སྦེ་འབདཝ་སྒང་ལས་ཏེ་ད་ང་བཅས་ཀྱི་ནཱ་ད་སྟོང་ཞང་ཟེར་རྒེད་འོག་བཟུམ་སྦེ་ཏེ་འབད་བ་ཅིན་ཏེ་ད་ང་བཅས་ར་གི་ནཱ་ཏེ་ས་ཟུར་ཁ་སྦེ་མཐུན་རྐྱེན་གྱི་མཁོ་ཆས་འདི་ཚུ་ག་ནི་ཡང་ཏེ་ལམ་ཚུགས་དེ་ལས་ནཱ་ཧེ་ཧེབ་ཀྱི་མེདཔ་ལས་བརྟེན་ཏེ་ལེ་ཤ་ཅིག་གིས་ཏེ་གནས་ཚུལ་དང་རྒྱུ་མཚན་ལེ་ཤ་ཅིག་གི་སྐོར་ལས་ཏེ་ཕར་དང་ཚུར་ཨེ་ད་ཡོན་ལས་ཕར་འཁྱམས་སྡོད་མི་འདི་ཅིག་རྩ་བ་འདི་ཨིན་ཟེར་ཞུ་ནི་ལགས། ད་གཞན་དེ་ཅིག་འདི་ཏེ་འདི་ནང་ལུ་ཏེ་ང་བཅས་ཀྱི་ད་རྒེད་འོག་ནང་ལུ་གླ་ང་བཅས་ར་གི་རྒེད་འོག་ནང་ལུ་ལྷོད་ནི་གི་ཐབས་ཤེས་འདི་ཏེ་ད་རེས་ནངས་པ་ག་ཅི་འདུག་ཟེར་བ་ཅིན་ད་གཞུང་དང་མི་དབང་མངའ་བདག་རིན་པོ་ཆེ་གི་སྐུ་དྲིན་ལས་སྦེ་ཏེ་ཧེ་མ་བ་ལྷགཔ་སྦེ་ད་རེས་གཞི་རྟེན་གྱི་མཁོ་ཆས་འདི་ཚུ་ཡང་ཏེ་ང་བཅས་ཀྱི་རྒེད་འོག་ནང་ལས་ཕར་ཏེ་སྤྱིར་འདི་ཏེ་རྒེད་འོག་205་ནང་ལུ་ཨིན་པས། ཏེ་ཨིན་རུང་ར་ང་བཅས་ར་གི་རྒེད་འོག་བཟུམ་སྦེ་གི་ཤེས་འབད་བ་ཅིན་ཏེ་འདི་ནང་ལུ་ཏེ་གཞི་རྟེན་མཁོ་ཆས་འདི་ཚུ་ལམ་མེད་ས་ལས་ལམ་ཏེ་མེ་ཆུ་ལམ་གསུམ་འདི་ཚུ་འདི་ག་ར་ང་བཅས་ར་ཏེ་ད་ཚངམ་སྦེ་ར་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཅིག་ཏེ་འདི་ནང་ལུ་ང་བཅས་ཀྱིས་ཏེ་ཐབས་ལམ་ཟེར་རུང་ཁོང་ལོག་ནི་གི་ཐབས་ཤེས་འདི་ཅིག་འདི་ལུ་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ད་སློབ་གྲྭ་མེད་ས་ལས་སློབ་གྲྭ་ཏེ་ད་སྨན་ཁང་མེད་ས་ལས་སྨན་ཁང་བཙུགས། ལྷག་པར་དུ་ད་རེས་ང་བཅས་ཀྱི་རྒེད་འོག་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཁོ་ལོང་ཆུ་གློག་མེ་ལས་འགུལ་འདི་ཏེ་ང་བཅས་ཀྱི་ད་ཏེ་གདོང་ཁར་ར་ལྷོད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ད་རེས་ང་བཅས་ཀྱི་མི་སེར་ཚུ་ཏེ་གོང་སྟོང་བསྡོམས་ང་བཅས་ཀྱི་ནང་ལུ་115་དེ་ཅིག་ཡོད་པའི་གི་ནང་ལས་ཏེ་ད་རེས་ང་བཅས་ཏེ་དེ་སྦེ་དཔྱད་འབདཝ་སྒང་ལས་ཏེ་ད་རེ་རེ་གཉིས་གཉིས་ཏེ་འདི་ནང་ལུ་ལོག་སྟེ་ཏེ་ལྷོད་དོ་ཟེར་ཞུ་ནི་ལགས། ཏེ་ད་ཐབས་ལམ་ཟེར་རུང་ཏེ་ང་བཅས་ཀྱི་གཞན་ག་ནི་ཡང་མིན་འདུག། ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་རྒེད་འོག་གི་ཁ་ཐུག་ལས་ཏེ་ད་གཞི་རྟེན་མཁོ་ཆས་འདི་ཚུ་ཧེ་མ་མེད་མི་འདི་ཏེ་ད་རེས་ང་བཅས་ཀྱིས་ཏེ་འདི་ནང་ལུ་ཏེ་ད་ང་བཅས་ཀྱིས་ཐོབ་ཚུགསཔ་སྦེ་བཟོ་ནི་འདི་གིས་ཏེ་ཐབས་ཤེས་འདི་ཏེ་ང་བཅས་ཀྱིས་དེ་སྦེ་བཏོན་དོ་ཟེར་ཞུ་ནི་ལགས། ལགས། ད་ཅི་ནཱ་ཁྲི་འཛིན་གྱིས་ད་གཞི་རྟེན་མཐུན་རྐྱེན་གྱི་སྐོར་ལས་ཏེ་ནཱ་མ་པ་གཙོ་བཏོན་དགོཔ་ཏེ་ཁག་ཆེ་དང་འཁྲིལ་ཏེ་གིས་སྦེ་འབད་དགོཔ་བྱ་དགོཔ་ལེ་ཤ་ཅིག་ར་ད་གསུངས་གནང་སྟེ། ད་ང་ཕྲང་སྟེ་ར་ཞུ་དགོ་ལགས། ང་བཅས་ཀྱི་ལཱ་ངོ་མ་འདི་ར་ད་རེས་ང་བཅས་རྒྱང་བསྒྲགས་ཁ་ཐུག་ལས་བསྐྱར་ཞིབ་ཟེར་རུང་ར་ང་བཅས་ཀྱིས་ས་གནས་ཁར་ལུ་རྐང་བཙུགས་ཏེ་གིས་མིག་མཐོང་ལག་བཟུང་འབད་དེ་གིས་སྦེ་ཞུ་དོ་ལགས། ནཱ་ལུ་རྒེད་འོག་ལྟེ་བ་གི་ལམ་ཅིག་ར་ལེགས་ཤོམ་མིན་འདུག། ད་སྤྱི་འོག་ནང་ལས་ཕར་གྱི་མཐུན་རྐྱེན་འདི་ག་དེ་སྦེ་ད་བཀྲམ་སྤེལ་དང་ད་མི་སེར་ལུ་ཞབས་ཏོག་ཕུལ་དོ་ག་ཟེར་ལགས། ཁྲི་འཛིན་ལས་བརྩིས་ཏེ་གིས་སྦེ་བཙག་འཐུ་ལས་གྲུབ་མི་ཚུ་ར་ད་གོ་མ་ཆོདཔ་ཨིན་ན་ཟེར་མི་ཅིག་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ལམ་གྱི་གཞི་རྟེན་མཁོ་ཆས་འདི་ ཏེ་ལེགས་ཤོམ་མེདཔ་རྩ་ལས་མེན་ཟེར་ཞུ་ནི་ལགས། ད་འདི་ལུ་ཡང་ག་ཅི་ཏེ་ད་འཁྲིད་དགོ་པས་ཟེར་ཏེ་ད་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ད་ཆརཔ་ད་འདི་ནང་ལུ་ད་གནམ་དགུན་འདི་ལེགས་ཤོམ་སྦེ་སྡོད་དེ་ར་འབད་ས་ཅི་རུང་ར་ཏེ་གནམ་བྱཱར་ཆར་ཆུ་འབེལ་བའི་གི་རྐྱེན་ལས་འབད་སྦེ་ཏེ་འདི་ནང་ལུ་གཅིག་འདི་ལུ་གནོདཔ་བཀལཝ་མས་ཟེར་ཞུ་ནི་ལགས། གཉིས་ཟེར་བའི་སྒང་ལས་ད་ང་བཅས་ཀྱི་ཏེ་ནཱ་གིས་གསུངམ་ཨིན་མས། ཏེ་ང་བཅས་ཀྱི་ད་རྒེད་འོག་གི་ལམ་འདི་ཚུ་ཏེ་གནམ་མེད་ས་མེད་ཅིག་ཏེ་གནམ་མེད་ས་མེད་ད་ཅི་མེད་པའི་གི་ལོ་རྒྱུས་འདི་ནཱ་གིས་དྲི་བ་བཀོད་གནང་སྟེ་ལགས། འདི་བདེན་པས་ཟེར་ཞུ་ནི་ལགས། ན་ཧིང་ཚུན་ཚོད་ཀྱི་བར་ན་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ཀྱི་རྒེད་འོག་གི་ལམ་འདི་ཚུ་ཏེ་ང་བཅས་ཀྱི་ལམ་སེལ་ལས་ཁུངས་ཀྱིས་ད་བདག་འཛིན་སྦེ་སྡོད་ཡི་ཟེར་ཞུ་ནི་ལགས། ད་དེའི་ཤུལ་ལས་ཏེ་ང་བཅས་ཀྱི་རྒེད་འོག་གི་ལུ་ཏེ་ད་རབ་དང་རིམ་གྱིས་རྩ་འབད་བའི་སྒང་ལས་རྒེད་འོག་གི་ལམ་འདི་ང་བཅས་རྒེད་འོག་གིས་ར་རྩིས་ལེན་དགོ་པས། ཏེ་དེ་སྦེ་བཀའ་རྒྱ་དེ་སྦེ་ཏེ་ཐོན་ཡི་ཟེར་ཞུ་ནི་ལགས། ལགས། ཏེ་འབད་བའི་སྒང་ལས་ལམ་འདི་རྩིས་ལེན་ད་མམ་དེ་འབདཝ་ད་ལུ་འདི་དང་གཅིག་པའི་གི་གཅིག་ཁར་ང་བཅས་ཀྱི་མ་དངུལ་དང་འདི་ཚུ་ཏེ་བདག་འཛིན་འཐབ་ནི་གི་ཏེ་འདི་ཚུ་གི་ང་བཅས་ཀྱི་གྲལ་ཁར་ལུ་མེད་ཟེར་ཞུ་ནི་ལགས། གཅིག་ཨ་ནི་གི་ལས་བརྟེན་ཏེ་ཏེ་ད་རིས་ང་བཅས་ཀྱི་ལམ་འདི་དེ་སྦེ་ཏེ་ད་དུམ་གྲ་ཅིག་ཏེ་ད་རིས་ཧེ་མ་བ་ཕྱདཔ་ད་ང་བཅས་ཨ་ཙི་སྐྱོ་སུ་ཅིག་སྦེ་འགྱོ་མི་འདི་འདི་ཨིན་ཟེར་ཞུ་ནི་ལགས། ཨིན་རུང་ར་ད་ག་ཅི་སྨོ་ཟེར་བ་ཅིན་མ་པ་ང་ར་གི་རྒེད་འོག་གི་ནང་ལུ་ཏེ་ད་ར་གཞི་བཞག་པ་ཅིན་ཏེ་ད་རིས་འདི་ང་བཅས་ག་ཅི་འདུག་ཟེར་བ་ཅིན་ཏེ་རྒེད་འོག་གི་ལམ་འདི་ཡང་ཏེ་ཁོ་ལོང་ཆུ་གློག་མེ་ལས་འགུལ་གྱིས་འབད་སྦེ་ཏེ་ད་རིས་ཧེ་མ་བ་མ་འདྲཝ་སྦེ་ཏེ་ད་རིས་ང་བཅས་ཀྱི་ད་སྟུག་ཚད་ལས་བཅད་རུང་རྒྱ་ཚད་ལས་བཅད་རུང་འདི་ཚུ་ཧེ་མ་དང་མ་འདྲཝ་སྦེ་ཏེ་ང་བཅས་ཀྱི་གཞན་རྒེད་འོག་དང་ཕྱདཔ་ད་ལུ་ཏེ་ད་མ་འདྲཝ་སྦེ་ད་རིས་ལྷོད་དོ་ཟེར་ཞུ་ནི་ལགས། ལགས། ཨ་ནི་འབདཝ་ལས་བརྟེན་ད་རིས་ང་བཅས་ཀྱིས་འདི་ནང་ལུ་ཏེ་གནམ་མེད་ས་མེད་ཀྱི་སྡུག་བསྔལ་དང་ཚ་གྱང་ལང་དགོཔ་ཅིག་མེད་ཟེར་མི་འདི་ཏེ་ད་རིས་ནཱ་ལས་ཏེ་སྙན་ཞུ་བཟུམ་ཅིག་ཨིན་ཟེར་ཞུ་ནི་ལགས། ལགས། དེ་ལས་ང་བཅས་ཀྱི་གཉིས་སུ་ལུ་དེ་ལས་ང་བཅས་ད་རྒེད་འོག་གི་ནང་ལས་ཕར་ཏེ་ང་བཅས་ཕམ་རོགས་འདི་ཚུ་གིས་ཏེ་ནཱ་གིས་གསུངམ་ཨིན་མས། ད་ཕམ་རོགས་འདི་ཚུ་ཡང་ཏེ་ང་བཅས་ཀྱི་རྒེད་འོག་གི་ལམ་ལུགས་རྫོང་ཁག་གི་ཏེ་བཀའ་རྒྱ་འདི་ཚུ་དང་བསྟུན་པའི་སྒང་ལས་ཏེ་འདི་ཚུ་ཡང་ག་ར་ག་ཅི་འདུག་ཟེར་བ་ཅིན་ཏེ་རང་སོ་སོ་དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལ་སྦེ་འདི་ནང་ལུ་ཡོད་ Road User Group ཟེར་ཏེ་ཞིང་ལམ་ཉམས་བཅོས་ཚོགས་པ་ལུ་རྩིས་སྤྲོད་དེ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ཡང་ང་བཅས་བཏུབ་མ་བཏུབ་ཏེ་འདི་ནང་ལུ་འཆར་གཞི་བཅའ་ཁྲིམས་འདི་ཚུ་བརྩམས། ཏེ་འདི་ནང་ལུ་ཏེ་ད་ལྟོ་ང་བཅས་ཀྱིས་ང་རང་གིས་དཔྱད་པ་ཅིན་ཏེ་ས་གོ་ག་ཏེ་ལས་བྱོན་ཏེ་ར་འབད་ས་ཅི་རུང་ར་ཏེ་གནའ་24འདི་ཏེ་ང་བཅས་ཀྱིས་ལག་ལེན་འཐབ་བཏུབ་སྦེ་ར་ཡོད་པའི་གི་ཏེ་ང་རའི་གི་སྙན་ཞུ་འདི་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མ་པ་རྒེད་འོག་ལྟེ་བ་གི་ལམ་གྱི་ཧེ་ད་འདི་ད་གློག་མེ་ལས་འགུལ་ལུ་ཕུལ་ཏེ་ད་རོགས་ཀྱིས་ཐད་རི་བ་རི་གནང་ན་མི་གནང་ན་ཁོང་གི་ཐུགས་ཁར་དང་ཆ་ལུ་ཨིན་མས། ད་དེ་སྦེ་ར་ད་ཁོང་གིས་མི་གནང་ཟེར་བ་ཅིན་ད་རུང་འདི་གི་ཐབས་ལམ་ཅིག་སྒྲིག་དགོཔ་བཟུམ་མའི་གི་དེ་སྦེ་འགྱོཝ་མས་ཞུ་ནི་ལགས། ལགས་ལགས་ཚོགས་པ་མགོན་པོ་ལགས། ད་ཅི་ད་ལྟོ་ཁྲི་འཛིན་གྱིས་ཞུ་དོ་བཟུམ་སྦེ་འབད་བ་ཅིན་ད་སྤྱི་འོག་དང་གཡུས་སྒོ་ཚུ་ནང་ལས་ཕར་ག་ར་ད་རུང་ད་རེས་དེང་སང་ད་རྒྱལ་ཁབ་གོང་འཕེལ་དང་བསྟུན་ཏེ་གིས་སྦེ་འདི་ནང་ལུ་གཞི་རྟེན་མཐུན་རྐྱེན་ཚུ་ག་ར་ད་ཚང་སྟེ་ཡོད་པའི་གི་ལོ་རྒྱུས་བཟུམ་ཅིག་དེ་སྦེ་ཞུ་གནང་སྟེ་ད་ག་དེ་སྦེ་ཡོད་ག་ཟེར་བའི་ཅིག་ལགས། ང་བཅས་ཀྱི་སྤྱི་འོག་ང་བཅས་ལྔ་ཡོད་ལགས་རྒེད་འོག་གཅིག་ལུ། དེ་འབདཝ་ད་ཧེ་མ་འབདན་དེ་ལས་ང་བཅས་ཀྱི་གཞི་རྟེན་མཁོ་ཆས་དང་ཨ་ནི་འདི་ཚུ་ཡང་ག་ར་མ་ཚངམ། དེ་ལས་མི་འདི་ཚུ་ཡང་དེ་ལས་ད་ཅི་ཁྲི་འཛིན་གྱིས་གསུང་དོ་བཟུམ་ཅིག་ཨིན། གུང་སྟོང་ཡོད་མི་འདི་ཚུ་ཡང་དེ་ལས་ཀྱི་མི་འདི་ཚུ་ཏེ་འུ་ལག་ཡང་ལེ་ཤ་ཕོག། ཞབས་ཏོག་འུ་ལག་དང་ཨ་ནི་ཕོག་ནི་འདི་གིས་མི་འདི་ཚུ་ཡང་ཕར་རྒྱལ་ས་ལྟེ་བ་ཐིམ་ཕུག་ལུ་འགྱོ། ཨ་ནི་འབད་ནི་འདི་གིས་ང་བཅས་ནཱ་གུང་སྟོང་ཐོན་མི་ཨ་ནི་ལགས། ཏེ་ད་རེས་ནངས་པ་འབདན་དེ་ལས་ང་བཅས་ཀྱི་ཏེ་ལོ་ལྔའི་གི་འཆར་གཞི་ནང་ལུ་དེ་ལས་ཨ་ནི་ག་ར་དེ་ལས་ཀྱི་ག་རི་ལམ་མེད་ས་ག་རི་ལམ་བཏོན། དེ་ལས་འཐུང་ཆུ་མེད་ས་འཐུང་ཆུ་ཞིང་ཆུ་ཡོད་མི་འདི་ཚུ་ཡང་དེ་ལས་ཀྱི་མེདཔ་འགྱོ་མི་འདི་ཚུ་ག་ར་ཉམས་བཅོས་འབད། ཏེ་ག་རི་ལམ་ག་ར་ང་བཅས་སྤྱི་འོག་སྤྱི་འོག་ནང་ལུ་ག་རི་ལམ་བཏོན། ཨ་ནི་འབད་ནི་འདི་གིས་ཅིག་འབདན་ང་རང་གི་སྤྱི་འོག་ནང་བཟུམ་འབད་བ་ཅིན་ལགས། ཏེ་ཧེ་མ་འབདན་དེ་ལས་གུང་85ཡོད་ལགས། ད་ད་རེས་ནངས་པ་དེ་ལས་ཨ་ནི་ལས་ཀྱི་གུང་སྟོང་རང་ཧ་ལམ་20དེ་ཅིག་ཡོད་ལགས། ཏེ་ཨ་ནི་འབདཝ་ད་ཏེ་ད་ན་ཧིང་གཞེས་ནིང་ལས་ཡང་དེ་ལས་ཐིམ་ཕུག་སྡོད་མི་འདི་ཚུ་ཡང་གཡུས་ཁར་འོང་ཡི་ལགས། ཏེ་གོངམ་རེ་རེ་གཉིས་འོངམ་ད་དེ་ལས་ཀྱི་གུང་སྟོང་གུང་15དེ་ཅིག་ར་ཡོད་ལགས། དོ་རུང་ར་ཁོང་ཡང་ཏེ་ང་བཅས་ཀྱི་ག་རི་ལམ་དང་ད་རེས་ནངས་པ་ཏེ་ང་བཅས་ཀྱི་སོ་ནམ་ཞིང་ལམ་ཏེ་ཨ་ཙི་ཅིག་མ་ཚང་ལགས། མ་པ་བཏོན་མི་གང་ར་ཡོད་ལགས། ཨ་ནི་འབད་ནི་འདི་གིས་ཁོང་ཡང་དེ་ལས་ཀྱི་འོང་ནི་ཟེར་ཏེ་ང་བཅས་ཀྱིས་ཨ་ནི་སྦེ་སླབ་ཟེར་གོ་ཡི་ལགས། ཨ་ནི་འབད་ནི་འདི་གིས་ཏེ་མ་པ་ཏེ་ང་བཅས་གཞི་རྟེན་མཁོ་ཆས་དེ་ལས་ཀྱི་མ་བཏུབ་བཏུབ་སྦེ་ང་བཅས་ར་གི་སྤྱི་འོག་ལྔ་ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཞལ་འཛོམས་ནང་ལུ་དེ་ལས་ཀྱི་ག་ཏེ་ཨ་ནི་སྤྱི་འོག་ནང་ལུ་སྟབས་མ་བདེཝ་ཡོད་ག་ག་ཏེ་གཞི་རྟེན་མཁོ་ཆས་མ་ཚངམ་ཡོད་ག་ཏེ་ང་བཅས་ཀྱི་ཁྲི་འཛིན་གོང་འོག་གཉིས་ཀྱིས་དེ་ལས་ཀྱི་གསུང་གྲོས་གནང་། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་སྟབས་མ་བདེ་མི་འདི་ཚུ་ལུ་ཏེ་ཁྲི་འཛིན་གྱིས་ཡང་དེ་ལས་ཀྱི་ཨ་ནི་དགོ་པས་ཟེར་ཏེ་ང་བཅས་བསྟུན་གྲོས་སྦུག་ན་བཙུགས་སྦེ་ཨ་ནི་འབད་ནི་འདི་གིས་ཏེ་ཧེ་མ་དང་མ་འདྲ་བར་ད་སྟབས་བདེ་ཏོག་ཏོ་ཡར་སོང་ཡི་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ཚོགས་པའི་ཁ་ཐུག་ལས་འབད་བཏུབ་བཏུབ་ར་ཞུ་གནང་སྟེ་རྒྱབ་སྣོན་སྦེ་ཁྲི་འཛིན་གྱིས། ད་ཅི་ལགས་ཚོགས་པའི་ཁ་ཐུག་ལས་ལགས་ནཱ་རོ་སྟོང་ཞང་གི་རྒེད་འོག་གི་མི་སེར་ཚུ་གི་ཁ་ཐུག་ལས་ད་འཚོ་བ་སོ་ནམ་འབད་བ་ཅིན་འབྲུ་སྣ་འབད་རུང་དངུལ་ཐོག་གི་རིགས་འབད་རུང་ག་ཅི་མང་ཤོས་ཅིག་ནང་ལུ་གཙོ་བཏོན་དོ་ག་ཟེར་མི་ཅིག་ལགས། འབྲུ་སྣ་དགུ་གི་ལཱ་རང་འབད་དོ་ཟེར་ཞུ་ནི་ལགས། སོ་ནམ་གྱི་ལཱ་རང་ཨིན་ལགས། ཏེ་དེ་འབདཝ་ད་ཏེ་ད་རེས་ནངས་པ་ ཏེ་ང་བཅས་ཀྱི་ཁོ་ལོང་ཆུ་གི་གློག་མེ་ལས་འགུལ་དེ་གི་ཧེ་ནི་ཟེར་ཨ་ནི་འབད་ནི་འདི་གིས་ག་ར་ཏེ་ཚོད་བསྲེ་གི་ལཱ་ཡང་འབད་དོ་ཟེར་ཞུ་ནི་ལགས། ལགས། ཏེ་ང་བཅས་གུ་རུབ་སྦེ་བཟོ་སྟེ་སྦེ་ར་ཡོད་ལགས། ལགས། ཁྲི་འཛིན་ཨ་ནི་འབདཝ་ད་ལུ་ད་ཧེ་མ་གནམ་མེད་ས་མེད་མ་འབདཝ་བཟུམ་སྦེ་ད་ལས་འགུལ་འོང་ད་ཙམ་ཅིག་མི་སེར་གྱི་འཚོ་བ་སོ་ནམ་ལུ་ཤུགས་བཏོན་དོ་བཟུམ་སྦེ་གི་ད་རུང་གོ་བ་དེ་སྦེ་ད་ལོག་འགྱོ་ནི་ཉེན་ཁ་ཡང་འདུག། ད་ཧེ་མ་ལས་དེ་སྦེ་སེམས་ཤུགས་མེདཔ་བཟུམ་སྦེ་གི་ཚོར་སྣང་ཡང་བྱུང་འདུག། ད་ག་དེ་སྦེ་སྨོ་ལགས་ན། ཧེ་མ་ཡང་ད་འབྲུ་སྣ་དགུ་གི་དགུ་ཏེ་ང་བཅས་ཀྱི་ཏེ་རྒེད་འོག་205གི་ཆ་བཞག་སྟེ་ར་འབད་ས་ཅི་རུང་ར་ཏེ་ཡར་རྒྱས་ཐེབས་ཐེབས་པའི་གི་ཏེ་ང་བཅས་ཀྱི་རྒེད་འོག་འདི་ཏེ་ད་སོ་སོ་སྦེ་ག་ཏེ་ཡང་མི་འོང་ཟེར་ང་ར་གིས་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ཏེ་ང་བཅས་ར་རང་གི་རྒེད་འོག་གི་བཅད་དེ་ར་འབད་ས་ཅི་རུང་ར་ཕམ་སྔ་གོང་ལས་ར་ཏེ་ང་བཅས་འཇིག་རྟེན་སོ་ནམ་ལུ་ལཱ་ལུ་ར་ཤུགས་བཏོན་སྡོད་མི་ཅིག་འབད་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱིས་ཏེ་ད་བག་ཡངས་མ་ཤོར་བར་ཏེ་ལཱ་འདི་ཚུ་ཧེ་མ་ལས་ར་འབད་དེ་ར་ཡོད་ཟེར་ཞུ་ནི་ལགས། སོ་ནམ་གྱི་ལཱ་ལུ་ར། ཨིན་དེ་ར་འབད་ས་ཅི་རུང་ར་ད་རེས་ཤུགས་ཏེ་བཏོན་དགོ་མི་འདི་ཏེ་ད་རེས་ང་བཅས་ཁོ་ལོང་ཆུ་ལས་འགུལ་རྐྱངམ་ཅིག་གི་དོན་ལས་མེན་ཟེར་ཞུ་ནི་ལགས། ག་ཅི་སྦེ་ཟེར་ཞུ་བ་ཅིན་ཏེ་ད་རེས་ནངས་པ་འདི་མཐུན་རྐྱེན་འདི་ཚུ་མི་གིས་ག་དེམ་ཅིག་ར་བཏོན་ཏེ་ར་འབད་ས་ཅི་རུང་ར་སོ་ནམ་གྱི་གཞི་རྟེན་སོ་ནམ་གྱི་ལཱ་འབད་སྦེ་གྲུབ་འབྲས་ག་དེ་ར་བཏོན་ཏེ་འབད་ས་ཅི་རུང་ར་བཙོང་ནི་གི་ཅིག་འདི་ལུ་ཏེ་ཐོ་ཕོག་ཡི་ཟེར་ཞུ་ནི་ལགས་ཧེ་མ། ག་ཅི་སྨོ་ཟེར་བ་ཅིན་འདི་ནང་ལུ་ང་བཅས་ཀྱི་གཞི་རྟེན་མཁོ་ཆས་ཀྱི་ལམ་འདི་ཚུ་མེད། དེ་ལས་ཚོང་ལམ་འདི་ཚུ་ཏེ་ག་ཏེ་ཨིན་ན་ཏེ་འདི་ཚུ་ང་བཅས་ཀྱིས་གསལ་རི་རི་སྦེ་སྟོན་ནི་མེད་འབད་ནི་འདི་གིས་ཅིག་གིས་ཨ་ནི་གི་ཐོག་ཨིན་ཟེར་ཞུ་ནི་ལགས། ད་ད་རེས་ནངས་པ་དེ་སྦེ་འདུག་ཟེར་ཞུ་དགོ་མི་འདི་ཏེ་རྩ་བ་ར་ང་བཅས་ག་ཅི་འདུག་ཟེར་བ་ཅིན་ད་ཨ་ནེམ་ཅིག་ང་བཅས་ར་གི་ཏེ་གཞུང་བཀའ་དྲིན་ཆེ་ནི་འདི་གིས་གཞི་རྟེན་མཁོ་ཆས་འདི་ཚུ་མ་བཏུབ་བཏུབ་མི་སེར་གྱི་ནང་འཁོད་ནང་ལུ་བཀྲམ། གཉིས་སུ་ལུ་ཏེ་ད་རེས་ང་བཅས་ར་གི་རྫོང་ཁག་འབད་རུང་ལྷན་ཁག་ལས་འབད་དེ་འབད་ས་ཅི་རུང་ར་ཐོན་མི་གི་གྲུབ་འབྲས་འདི་ཚུ་བཙོང་ས་གི་ས་གོ་འདི་ཚུ་རྒེད་འོག་དང་རྒེད་འོག་གིས་འབད་མ་ཚུགས་པ་ཅིན་ཏེ་ང་བཅས་ར་གི་རྫོང་ཁག་རྫོང་ཁག་གིས་འབད་མ་ཚུགས་པ་ཅིན་སོ་སོ་གི་ས་སྐྱའི་ལས་ཁུངས་ཀྱིས་འབད་སྦེ་ཏེ་འདི་ནང་ལུ་ཏེ་ཤུགས་བཏོན་མི་ལེ་ཤ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ད་རེས་ང་བཅས་ཀྱིས་ཕར་ཚུར་གཡས་དང་གཡོན་ལས་ཕར་ཏེ་ད་རེས་ནཱ་ག་ཅི་ཐོབ་ཅི་འདི་ནང་ལུ་བསགས་བཞག་མ་དགོ་པར་ཏེ་འདི་ནང་ལུ་ཤིང་འབྲས་ཀྱི་རིགས་འབད་རུང་འདྲ་ཚོད་བསྲེ་གི་འབད་རུང་འདྲ་ཏེ་ཅིག་དེ་སྦེ་ཨིན་ཟེར་ཞུ་ནི་ལགས། ད་ད་ཅི་ང་ཚོགས་པ་གི་རྒྱབ་སྐྱོར་སྦེ་ཞུ་བ་ཅིན་འབྲུ་སྣ་དགུ་གི་གཙོ་བོ་འདི་ང་བཅས་ཏེ་ད་ས་འདི་མཐོ་དམའ་འབད་སྦེ་ལགས། མི་ཨ་ཙི་ཅིག་ཁ་དམའ་ས་ལས་ཡོད་པ་ཅིན་རས་ཀྱི་ར་བྱ་གི་འདི་ར་གཙོ་བོ་བཏོན་དོ་ཟེར་ཞུ་ནི་ལགས། ལྟག་གི་ཡོད་མི་འདི་ཚུ་ཨ་ཙི་རེ་ཁ་མཐོ་ས་ཡོད་མི་འདི་ཚུ་ཏེ་གེ་ས་གི་གཙོ་བོ་བཏོན་སྦེ་ཏེ་ཚོད་བསྲེ་འབད་རུང་ཀེ་བ་དང་ད་འདི་ཚུ་གི་བཏོན་སྦེ་ར་ཏེ་དེ་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཅིག་ད་ཅི་ང་གོང་ལུ་ངོ་སྤྲོད་ཞུ་འབདཝ་ད་ལུ་ད་ཞུ་ནི་བརྗེད་སོ་ནུག། ད་རེས་རོགས་ནཱ་ཏེ་སྟོང་བྱང་གི་ནང་ལུ་རྒེད་འོག་གི་ཏེ་སྤྱི་འོག་གི་ཚོགས་པ་དག་པ་ཅིག་ནཱ་བྱོན་ཏེ་གིས་སྦེ་དེ་ལས་མི་སེར་དག་པ་ཅིག་བྱོན་ཏེ་གིས་ཡོད་ལགས། ད་ནཱ་བུའི་ཁ་ཐུག་འབད་རུང་ལགས། ད་མ་རོགས་ནཱ་ལས་ཞུ་མི་ཚུ་གིས་ད་ཨིན་ན་མེན་ན་ཏེ་ཁྱོད་ར་གི་བསམ་འཆར་དྲི་བ་རེ་བཀོད་ནི་རུང་ང་གིས་གོ་སྐབས་ཕུལ་འོང་ལགས། ཏེ་གོ་སྐབས་ལེན་ཏེ་གིས་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་ད་ཅི་ཁྲི་འཛིན་ལགས། ད་ད་རེས་ད་ལོ་ལྔ་འཆར་ལོ་12པའི་གི་ད་རྩིས་ལོ་འདི་མཇུག་བསྡུ་སུ་བསྡུ་སུ་ཅིག་ཨིན། ད་ང་བཅས་ཀྱི་ད་སྤྱི་འོག་ལས་བརྒྱུད་དེ་གིས་སྦེ་རྒེད་འོག་གིས་སྦེ་གཞུང་ལེན་ཞུ་དགོ་པས་ར་ཟེར་ར་ཞུ་སྟེ་འབདཝ་ད་ལུ་ད་ཐད་ཀར་ནཱ་སྟོང་བྱང་རྒེད་འོག་ནང་ལུ་ད་འདི་མཐུན་རྐྱེན་འབད་རུང་འདྲ་གོང་འཕེལ་འབད་རུང་འདྲ་ལས་སྣ་ཚུ་ད་གཙོ་རིམ་ག་ལེ་ཤ་འོང་ལགས། ཨིན་དེ་ར་འབད་རུང་ཁག་ཆེ་བ་དག་པ་ཅིག་ག་ཅི་ལུ་བཟུང་སྟེ་གིས་སྦེ་ད་ཕྱག་ལཱ་གནང་དོ་ག་ཟེར་མི་ཅིག་ལགས། སོ་ནམ་ཞིང་ལམ་འདི་ལུ་ར་གཙོ་བོ་བཏོན་ཡི་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་འདི་ཏེ་ང་བཅས་ཡོདཔ་ཙམ་ཅིག་གིས་མི་བཏུབ་པས་ལགས། འདི་ནང་ལུ་ང་བཅས་ར་འགྲོ་འགྲུལ་འབད་ཆོགཔ་སྦེ་ཏེ་ག་ར་འབད་རུང་ར་ཏེ་ང་བཅས་ནཱ་ལུ་ཏེ་ད་ལོངས་སྤྱོད་ཆོགཔ་སྦེ་བཞག་དགོ་པས་པ་ལགས། གཅིག་ལགས། གཉིས་ཟེར་བའི་སྒང་ལས་ཏེ་ང་བཅས་ཞིང་ལམ་ཟེར་ཏེ་ང་བཅས་ཀྱི་རྩ་བ་ར་ས་གཞི་ག་ཏེ་འབོར་ཆེ་ཏོག་ཏོ་ཡོད་ས་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་རྩ་བ་ག་ཅི་ད་ལྟོ་ཚུན་བར་ན་ག་དེ་སྦེ་བཏོན་ཏེ་ཡོད་ཟེར་བ་ཅིན་མི་གུང་ག་ཏེ་ཡོད་ས་གི་ས་གོ་ནང་ལུ་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། ད་ད་རེས་ནངས་པ་ཏེ་ང་བཅས་ཀྱིས་ཅིག་བསྒྱུར་བཅོས་འབད་སྦེ་རྒེད་འོག་ཚོགས་སྡེ་ནང་འཐུས་མི་དང་གཅིག་ཁར་བློ་སླབ་འཆར་གཞི་འདི་ཚུ་བརྩམས་འབད་བའི་སྒང་ལས་རྩ་བ་ར་ང་བཅས་ར་གི་སོ་ནམ་གྱི་ཐོན་སྐྱེད་འདི་ཐོན་ས་གི་ས་གོ་ག་ཏེ་ཡོདཔ་ཨིན་ན། ས་གཞི་སྐམ་ཤས་འབད་རུང་ཆུ་ཤས་འབད་རུང་འབོར་ཆེ་ཏོག་ཏོ་ས་གོ་འདི་ག་ཏེ་ཐོན་ས་ཡོད་གི་ས་གོ་ནང་ལུ་ཏེ་དེ་སྦེ་ང་བཅས་ཀྱིས་སོ་ནམ་ཞིང་ལམ་འདི་ཚུ་གཙོ་བོ་བཏོན་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱིས་ཏེ་ཚོད་བསྲེ་གི་གུ་ཏེ་ད་ཧེ་མ་འབདན་ཏེ་ང་བཅས་ཀྱིས་གཙོ་བོ་མི་བཏོན་ཟེར་ཞུ་ནི་མེད་ལགས། ཏེ་ཕར་དང་ཚུར་གཡས་དང་གཡོན་ལས་ཏེ་ག་དེ་སྦེ་དེ་སྦེ་ར་འོང་ལགས། གཡུས་སྒོ་ནང་ལས་ཕར་ཚོད་བསྲེ་འདི་ཚུ་ཏེ་ཕར་ལས་ཕར་དང་ཚུར་ལས་ང་བཅས་ཀྱིས་ཁྲོམ་ཁ་ལས་ཉོ་ཟ་ནི་ཏེ་འདི་མེད་ཟེར་ཞུ་ནི་ལགས། ད་ད་རེས་ནངས་པ་འདི་ག་ཅི་འདུག་ཟེར་བ་ཅིན་ད་ག་ཏེ་བཙོང་ས་གི་ས་གོ་འབད་རུང་འདྲ་བས། དེ་ལས་ཏེ་རང་གི་ཏེ་ད་རྒྱུ་ནོར་ཅིག་འདི་ནང་ལུ་ཏེ་ཨ་ཙི་ཅིག་བཟོ་དགོ་དེ་རུང་འབད་ས་ཅི་རུང་ར་ཏེ་ད་རེས་ཚོད་བསྲེ་ལས་བརྟེན་ཏེ་ཏེ་ང་བཅས་ཀྱིས་གནམ་མེད་ས་མེད་ཀྱི་ཐོབ་ནི་གི་ཡུལ་འདུག་ལགས། ཨ་ནི་འབད་ནི་འདི་གིས་ཅིག་འདི་ཨིན་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ག་དེམ་ཅིག་ཐོབ་སྟེ་འབད་ས་ཅི་རུང་ར་ཏེ་ཁྱིམ་ཚང་དང་རེ་དང་ཏེ་ཉོ་ཐུམ་གྱི་བར་ན་བགོ་བཤའ་རེ་རྐྱབ། ཤིང་འབྲས་ཅིག་ཐོན་རུང་ར་འདི་ལུ་བགོ་བཤའ་རྐྱབ་སྦེ་མགོ་སྙོམས་སྦེ་ཟ་ནི་མ་གཏོགས་ཅིག་གུ་ད་དེ་དེམ་ཅིག་ང་བཅས་ཀྱིས་མེད་ནི་འདི་གིས་ཏེ་ད་རེས་ནངས་པ་ཧེ་མ་དང་ད་རེས་ཀྱི་འགྱུར་བཅོས་འདི་ཏེ་དུམ་གྲ་ཅིག་འགྱོ་དགོ་མི་འདི་ འདི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ཅི་ད་རུང་ཚོགས་པ་ལུ་ལགས། ད་ད་ཅི་སོ་ནམ་དང་འབྲེལ་སྦེ་ར་ཏེ་ད་སོ་ནམ་དང་སྒོ་ནོར་གཉིས་གཅིག་ཁར་སྦེ་ར་འགྱོ་དགོ་པས། ད་རུང་ནཱ་སྟོང་ཤང་གི་མི་སེར་ཚུ་གིས་ད་སྒོ་ནོར་དང་འབྲེལ་བའི་གི་ལཱ་འདི་ཚུ་ནང་ལུ་ཡང་ག་དེ་སྦེ་སེམས་ཤུགས་བསྐྱེད་དེ་གིས་སྦེ་ཏེ་ལཱ་འབད་དོ་ག་ཟེར་མི་ཅིག་ལགས། སོ་ནམ་དང་སྒོ་ནོར་སྐོར་ལས་ཀྱི་སོ་ནམ་མེ་ཨ་ནི་འདི་ཚུ་འདི་ཧེ་མ་འབདན་ང་བཅས་ཀྱི་ནཱ་སྒོ་ནོར་གྱི་ཡང་ཨ་ནི་ལགས། ནོར་འདི་ཚུ་འདི་ཧེ་མ་གི་ནོར་ག་ནི་ཡང་གོ་མ་ཆོད་པར་ནོར་གྱི་གྱངས་ཁ་འདི་ལེ་ཤ་ཡོད་ལགས། ད་ད་རེས་ནངས་པ་འདི་ང་བཅས་ཀྱི་སོ་ནམ་དང་སྒོ་ནོར་གྱི་དེ་ལས་ཁོང་གིས་ཡང་དེ་ལས་ཀྱི་ཨ་ནི་གཞི་བཙུགས་འབད་ནི་འདི་གིས་ང་བཅས་ཀྱི་སྒོ་ནོར་འདི་ཚུ་ཡང་དེ་ལས་ཀྱི་ད་ཇར་སི་ངོ་མ་ཉོ་མ་ཚུགས་མི་འདི་གིས་ཇར་སི་ཀོརོ་སི་ཉོ། ཨ་ནི་ཁ་བྱང་ཉུང་ཀུ་ཤ་སྦེ་ཉོ། དེ་ལས་ཨ་ནི་ཧེ་མ་གི་འབད་བ་ཅིན་འདི་ཏོག་ཀ་ནོར་ག་ར་ལ་སོགས་སྦེ་དེ་ལས་15 16 ཉུང་ཤོས་ཨ་ནེམ་ཅིག་འོང་ལགས། ལེ་ཤ་མི་འདི་ཁལ་གཅིག་ 30 དེ་ཅིག་འོང་ལགས། ཏེ་མར་དང་དར་སི་གནམ་མེད་ས་མེད་མི་འཐོན་ལགས། ཨ་ནི་འབད་ནི་འདི་གིས་ད་རེས་ནངས་པ་འདི་ཏེ་མ་གཞི་གི་ང་བཅས་མར་དང་དར་སི་ལེ་ཤ་འཐོན། དེ་ལས་ཨ་ནི་ནོར་དང་ཨ་ནི་འདི་ཚུ་འདི་མར་ཕབ་སྦེ་དེ་ལས་ཨ་ནི་གསོ་སྐྱོང་འབད་དོ་ཟེར་ཞུ་ནི་ལགས། ཏེ་སོ་ནམ་གྱི་འབད་རུང་ང་བཅས་ཀྱིས་ད་ལྟོ་ཁྲི་འཛིན་གྱིས་ཞུ་དོ་བཟུམ་ཅིག་ར་ཨིན་ལགས། དེ་ལས་ཨ་ནི་སོ་ནམ་གྱི་དེ་ལས་ང་བཅས་ཀྱིས་ད་ད་རེས་ནངས་པ་འདི་མི་སེར་འདི་ཧེ་མ་འབདན་སོན་དང་ཨ་ནི་འདི་ཚུ་ཡང་ཏེ་གནམ་མེད་ས་མེད་མེད་ལུད་དང་ཨ་ནི་འདི་ཚུ་གནམ་མེད་ས་མེད་མི་ཐོབ་ལགས། ཏེ་ཨ་ནི་ད་རེས་ནངས་པ་འབདན་ཏེ་ང་བཅས་ཀྱིས་དང་པ་ར་དེ་ལས་ང་བཅས་ཀྱི་སྤྱི་འོག་ཚོགས་པ་ལུ་མི་སེར་གྱིས་སླབ། ང་བཅས་མི་སེར་གྱིས་སྦེ་དེ་ལས་ཀྱི་ནཱ་རྒེད་འོག་བདག་སྐྱོང་ལུ་ཞུ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་མངགས་ཐོ་སྦེ་ཏེ་བ་ཇེཊ་བཞག། ཨ་ནི་འབད་ནི་འདི་གིས་ཏེ་ག་ར་འབད་རུང་ཚོད་བསྲེ་གི་ལཱ་འབད་རུང་དེ་ལས་ཀྱི་གནམ་མེད་ས་མེད་དཀའ་ངལ་ག་ནི་ཡང་མ་ཐོན་པར་ད་རེས་ནངས་པ་འདི་མ་བཏུབ་བཏུབ་བཞག་སྟེ་ར་དེ་ལས་ལཱ་འབད་ཚུགས་པས་ཟེར་ཞུ་ནི་ལགས། ལགས། ཅིག་ཨ་ཞང་ལགས། ད་སྒོ་ནོར་ཟེརཝ་ད་ལུ་ད་ནོར་རྐྱངམ་ཅིག་ལུ་མི་གོ་ཡ་པ་ལགས། ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་བྱམོ་གསོ་སྐྱོང་ལོ་ཕགཔ་གསོ་སྐྱོང་ལོ་ཉ་གསོ་སྐྱོང་ལོ་འདི་ཚུ་འདི་མེད་པས་ན་ལགས་ནཱ་ལུ། ད་ཨ་ནི་ཉ་གསོ་སྐྱོང་འདི་ང་བཅས་ཀྱི་ཁ་ཐོར་ས་འབད་ནི་འདི་གིས་ཉ་གསོ་སྐྱོང་འབད་མེད་ལགས། བྱ་གསོ་སྐྱོང་འདི་དེ་ལས་ཀྱི་ད་ད་རེས་ནངས་པ་འདི་མ་པ་ན་ཧིང་གཞེས་ནིང་ལས་ར་དེ་ལས་ཀྱི་འགོ་བཙུགས་སྦེ་ད་ཕཱམ་ཡོད་ལགས། ང་བཅས་ཀྱི་ཕཱམ་ལེ་ཤ་ར་ཡོད་ལགས། ལགས། ང་བཅས་སྤྱི་འོག་ནང་ལུ་ཡང་དེ་ལས་ཀྱི་ཨ་ནི་ཕཱམ་ཅིག་ཡོད་པ་ལགས། ཨ་ནི་གི་དེ་བྱ་500 600 དེ་ཅིག་གསོ་སྐྱོང་འབད་དེ་ད་ག་ར་ཁོ་གིས་བཀྲམ་སྤེལ་འབད་དོ་ལགས། ཏེ་ཁོ་ར་ཡང་ནཱ་བཅའ་མར་གཏོགས་ཏེ་ཡོད་ལགས་ད་ལྟོ་ལགས། ལགས། ལགས། ད་ཅི་ཨ་ཞང་འཕྲོ་མཐུད་དེ་ར་ནཱ་ཞུ་གེ་ལགས། ད་སྒོ་ནོར་ཟེརཝ་ད་ལུ་ད་ད་ཅི་ནཱ་གིས་ལེགས་ཤོམ་སྦེ་ར་ཞུ་གནང་སྟེ་ཧེ་མ་འབད་བ་ཅིན་ཏེ་ཐོན་སྐྱེད་མེད་ཏེ་གྱངས་ཁ་འདི་ལེ་ཤ་སྦེ་ད་རེས་ནངས་པ་འདི་ཏེ་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་ཏེ་བེ་ལ་བ་འདི་ཚུ་ལེན་ཏེ་གིས་སྦེ་གནམ་མེད་ས་མེད་ཐོན་ཤུགས་འོང་མས་ཟེར། དེ་དང་བསྟུན་པའི་གི་དཀའ་ངལ་ལས་འདུག་པ་ལགས། གཅིག་རྩྭ་ཆག་གི་དཀའ་ངལ་ཅིག། གཅིག་ད་ཕ་གླང་ཕ་སོན་འདི་ཚུ་གི་དཀའ་ངལ་ཅིག། ད་འདི་ཚུ་ག་དེ་སྦེ་ཨིན་ན་ལགས། ཕ་སོན་དང་ཨ་ནི་འདི་ཚུ་ཡང་དེ་ལས་ཨ་ནི་སྒོ་ནོར་གྱི་དེ་ག་རང་སོ་སོ་ད་ཨ་ནི་ཕ་ཏོ་ཟེར་ཏེ་དེ་ལས་ཀྱི་འོང་མ་དགོ་པར་འཚོལ་མ་དགོ་པར་དེ་ལས་ཀྱི་ད་ཁབ་སོན་གྱི་སྦེ་དེ་ལས་ང་བཅས་ཀྱི་སྒོ་ནོར་གྱི་ཨ་ནི་སྦེ་ར་འབད་དོ་ལགས། དེ་ལས་ཨ་ནི་གནམ་མེད་ས་མེད་ཀྱི་དཀའ་ངལ་ཡང་མི་ཐོན་པས་ལགས། དེ་ལས་ཉ་གསོ་སྐྱོང་འབད་ནི་དེ་ལས་ང་བཅས་ནཱ་འདི་མ་པ་འབད་ཡང་མ་འབད། དེ་ལས་མ་གཞི་ཨ་ནི་འོང་ཡང་མི་འོང་ལགས། ང་བཅས་ནཱ་ཁ་ཐོར་ས་འབད་ནི་འདི་གིས་ལགས། དེ་ལས་ཨ་ནི་དེ་ལས་རྟ་དང་ཨ་ནི་འདི་ཚུ་འདི་ད་ག་རི་ལམ་ཡོད་ནི་འདི་གིས་དགོ་པས་མིན་འདུག་ལགས། ལགས། ནོར་འདི་ཚུ་འདི་དེ་ལས་མ་གཞི་ཏེ་ད་ག་ར་གིས་ར་ད་ཅི་ཞུ་དོ་བཟུམ་ཅིག་ར་ཨིན། དེ་ལས་བྱ་གསོ་སྐྱོང་གི་སྐོར་ལས་འབད་རུང་དེ་ལས་ཀྱི་ད་རེས་ནངས་པ་དོ་རུང་ར་དེ་ལས་ཀྱི་ད་གཅིག་གིས་གཅིག་དང་གཉིས་ཀྱིས་གཉིས་ཟེར་དོ་བཟུམ་ར་ཏེ་ད་ག་ར་བྱ་གསོ་སྐྱོང་བཙུགས་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས། ད་ཅི་ཁྲི་འཛིན་ལགས། ད་ཅི་ང་བཅས་ཀྱིས་གོང་ལུ་ད་གུང་སྟོང་གི་སྐོར་ལས་ལོ་རྒྱུས་ཐོན་འབདཝ་ད་ལུ་ཅིག་ད་ལྟོ་ང་ལུ་སེམས་ཁར་དྲནམ་ད་ར་ཞུ་བཞག་དགོ་པས། ད་ཅི་རོགས་ང་གིས་ནཱ་བཀྲིས་གཡང་རྩེ་གི་རྒེད་འོག་མ་དག་པ་ཅིག་ནང་ར་འགྱོ་སྟེ་གིས་སྦེ་དྲི་ལན་འབད་འབདཝ་ད་ལུ་རྒེད་འོག་གི་ཁ་ཐུག་ལས་གཙོ་རིམ་ཅིག་འདི་ལགས། ད་རང་གི་ད་འདི་བཟུམ་མའི་གི་ཁོ་རང་ཚུ་གི་གློག་མེ་ལས་འགུལ་འདི་རང་གི་ས་ཁར་ཨིན་མས། ད་ཁེ་ཕན་འདི་འདི་ནང་གི་མི་སེར་འདི་ཐོབ་དགོཔ་འདི་ཐད་རི་བ་རི་འདུག་པ་ལགས། ད་ཨ་ནི་འབདཝ་ད་ལུ་ལཱ་གཡོག་ན་གཞོན་ཚུ་ལུ་ལཱ་གཡོག་ཡང་ཁྱིམ་གུང་པ་རེ་གི་མི་རེ་རེ་ལུ་ད་ལཱ་གཡོག་གི་གོ་སྐབས་ཟེར་ད་རོགས་ལས་འགུལ་ཧེ་མ་གི་མང་ཤོས་ཅིག་ནང་ལུ་འདི་ནང་གི་སྒྲིག་གཞི་དང་གན་རྒྱ་བཟོ་སྟེ་གིས་སྦེ་ཡོད་ལགས། ད་ནཱ་ལུ་འདི་ཚུ་གི་ཐུགས་རྗེ་ག་དེ་སྦེ་གནང་སྟེ་ད་མི་སེར་དང་ཨ་ལུ་ཚུ་ལུ་ཏེ་རྒྱབ་སྐྱོར་ཕུལ་ནི་གི་རེ་བ་ཡོད་ག་ཟེར་མི་ཅིག། ང་བཅས་ནཱ་རྐྱངམ་ཅིག་མེན་པས་ཟེར་ཞུ་ནི་ལགས། ད་འདི་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ག་ཅི་འདུག་ཟེར་བ་ཅིན་ཏེ་ད་ས་མ་ཐེ་མ་ཐེ་ག་ལས་ཕར་ཏེ་གློག་མེ་གི་ལས་འགུལ་འདུག་ཟེར་ཞུ་ནི་ལགས། ཏེ་ད་ཨ་ནི་འབད་ནི་འདི་གིས་ཏེ་ད་རིས་ང་བཅས་ཀྱི་ནཱ་ལུ་ཡང་ཏེ་གཞན་གློག་མེ་ལས་འགུལ་དང་ཏེ་ཆ་མཚུངས་སྦེ་ར་ཏེ་ད་རིས་ཏེ་གློག་མེ་ལས་འགུལ་གྱི་འབད་རུང་འདྲ་ཏེ་ང་བཅས་ར་གི་ནཱ་རྫོང་ཁག་ནང་གི་ཏེ་དྲག་ཤོས་རྫོང་བདག་གིས་སྦེ་ཏེ་རྒེད་འོག་ནང་འབད་ཏེ་ང་བཅས་ར་རྒེད་འོག་ཚོགས་སྡེ་དང་རྒཔོ་གིས་འབད་སྦེ་ཏེ་འདི་ནང་ལུ་ག་ར་ཏེ་འདི་ནང་ལུ་རྒཔོ་ཚུ་འབད་ར་ཏེ་ད་གཡོག་ཅིག་འབད་རུང་ར་ཏེ་ད་ང་བཅས་ཀྱི་ད་གཞན་རྒེད་འོག་བརྒྱད་ཀྱི་ནང་ལས་ཏེ་ང་བཅས་ཀྱི་སྟོང་བྱང་ས་ལུ་ཏེ་ཆ་བཞག་པ་ཅིན་ཏེ་ང་བཅས་ཀྱི་ལཱ་ང་བཅས་ཀྱི་འབད་ས་གི་ས་གོ་ད་རྒྱུན་ས་གི་རྒྱུན་ལམ་གྱི་ས་གོ་གནས་སྐྱེལ་ས་གི་ས་གོ་ཁེ་ཕན་སྐྱོང་ས་གི་ས་གོ་འདི་ང་བཅས་རྒེད་འོག་ནང་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ད་རིས་ང་བཅས་ཀྱི་འདི་ནང་ལུ་ཏེ་ད་ལྟོ་གཡོག་གི་གོ་སྐབས་དང་ས་སྟོང་འདི་ཚུ་འདི་ཏེ་གཙོ་རིམ་འབད་བ་ཅིན་ རང་གི་ཁྱད་ཆོས་དང་འཁྲིལ་ནི་མ་གཏོགས་ཅིག་གུ་ཏེ་རང་གི་ཁྱད་ཆོས་འབད་སྦེ་ཏེ་རང་གིས་འབད་ཚུགསཔ་སྦེ་ར་ཡོད་པ་ཅིན་ཏེ་འདི་ནང་ལུ་ང་བཅས་ཀྱིས་འདི་ནང་ལུ་ཁོང་ཁ་ཐུག་ལས་རྒྱབ་སྐྱོར་མེད་པའི་ནི་དང་དེ་ལས་འདི་ནང་ལུ་ཏེ་གཡོག་འདི་མི་ཐོབ་ནི་གི་ཏེ་ཉེན་ཁ་མིན་འདུག་ཟེར་ཞུ་ནི་ལགས། ལགས། དེ་མ་ཚད་ཏེ་ང་བཅས་ཀྱིས་ཏེ་ཁོང་ར་གི་ལྕོགས་གྲུབ་དང་འཁྲིལ་འཁྲིལ་བའི་གི་ཐོ་འདི་ཚུ་ཡང་ཏེ་བསྡུ་འཇོམས་འབད་དོ་ཟེར་ཞུ་ནི་ལགས། ལགས། ད་ཅི་ད་འཕྲོ་མཐུད་དེ་ར་ཞུ་གེ་ལགས། ད་ཅི་ག་ཁྲི་འཛིན་ག་ར་ལུ་དེ་སྦེ་ར་ཞུ་དོ་ལགས། ད་མ་པ་ཏེ་ག་ར་གིས་ཏེ་མཛདཔ་མས་ཟེར་དེ་མེན། རེ་རེ་ནང་ན་ལུ་ཏེ་ང་བཅས་ཀྱིས་ཏེ་དེ་སྦེ་དྲི་བ་རེ་འབདཝ་ད་ལུ་ཏེ་སྟབས་མ་བདེཝ་འདུག། ཨ་ནི་འབདཝ་ད་ལུ་ནཱ་ཁྲི་འཛིན་དང་ཏེ་བཙག་འཐུ་ལས་གྲུབ་པའི་ཁྲི་འཛིན་དང་ཁྲི་གསུམ་ཚུ་གི་ཁ་ཐུག་ལས་འབདཝ་ད་འདྲ་མཉམ་གོང་འཕེལ་ཟེརཝ་ད་ལུ་ད་སྤྱི་འོག་ག་ར་ནང་ལུ་ད་ལ་ལུ་གི་ནང་ལུ་ད་ང་ར་གི་ཁྲི་འཛིན་གྱི་སྤྱི་འོག་འདི་ནང་ཨིན་ཟེརཝ་ད་ལུ་འདི་ནང་ལུ་རྒྱབ་སྐྱོར་མང་སུ་ཅིག་མཐུན་རྐྱེན་ཡང་མང་སུ་ཅིག་དེ་སྦེ་འབད་བའི་གི་ལ་ལུ་ནང་འདུག་ལགས། ད་ཨ་ནི་འབདཝ་ད་ནཱ་ལུ་སྤྱི་འོག་ག་ར་ནང་ལུ་འདྲ་མཉམ་གོང་འཕེལ་འདི་ཡོད་ག་ཟེར་མི་ཅིག་ལགས། ལགས་སོ། ད་འདི་ནང་ལུ་དོགས་པ་ག་ནི་ཡང་མེད་ཟེར་ཞུ་ནི་ལགས། ད་ང་གིས་འབདན་ཏེ་ད་དམ་ཅིག་ཏེ་ང་ར་གིས་གོ་དོ་བཟུམ་ང་ར་གིས་ལག་ལེན་འཐབ་མི་འདི་ཏེ་ནཱ་ལས་ཧིང་སངས་ས་སྦེ་ཞུ་བ་ཅིན་ལགས། ཏེ་དང་པ་ར་ང་བཅས་ར་གི་འཆར་གཞི་བརྩམ་པའི་གི་སྐབས་ལུ་ར་ཏེ་ད་ལོ་ལྔ་འཆར་གཞི་གི་བརྩམ་པའི་སྐབས་ལུ་ར་ཏེ་ད་ཧེ་མ་ག་དེ་སྦེ་འབད་རུང་ར་ཏེ་ང་བཅས་ཀྱི་འཆར་གཞི་12པའི་གི་ཏེ་ཚུན་ཆད་འདི་ཏེ་དང་པ་ར་ང་བཅས་ར་གི་མི་སེར་གྱི་དང་འདོད་དང་འཁྲིལ་ཝིཤ་ལིསཊ་ཟེར་མི་ཅིག་ཏེ་ཧེ་མ་ར་གིས་དེ་སྦེ་བརྩམ་དགོ་པའི་གི་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མ་པ་ལས་ར་མར་ལས་ཡར་ད་ཏེ་རང་ཌི་སེན་ཊྲ་ལའིཛ་ཟེར་ཏེ་ད་རེས་ང་བཅས་དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལ་སྦེ་ཏེ་ད་ལས་རང་སོ་སོ་གི་གཡུས་སྒོ་ནང་ལུ་ཏེ་འཆར་གཞི་འདི་ཚུ་ག་ཅི་ཁག་ཆེ་ག། འདི་ནང་ལུ་འབོར་ཆེ་ཏོག་ཏོ་འབད་བ་ཅིན་འབྲུ་སྣ་དགུ་གི་འབད་བ་ཅིན་ག་ཅི་འོང་ག། མཐུན་རྐྱེན་གྱི་གཞི་རྟེན་མཁོ་ཆས་འདི་ཏེ་ག་ཟེར་མི་འདི་དགོ་ག། འདི་ཚུ་ག་ར་རང་སོ་སོ་གི་གཡུས་སྒོ་གི་མི་སེར་གྱིས་ར་ཤེས་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཁོང་ར་ཆ་ཁྱབ་ཀྱིས་ཏེ་འདི་ནང་ལུ་ཏེ་ང་བཅས་ཀྱི་སྤྱི་འོག་རེ་རེ་བཞིན་དུ་སྦེ་མི་སེར་གྱི་བསམ་འཆར་ག་དེ་སྦེ་ཡོད་ག། ཁོང་ར་གི་དང་འདོད་ག་ཅི་དང་ག་ཅི་འདུག་ག། འདི་ཚུ་ག་ར་ཧིང་སངས་ས་སྦེ་སྤྱི་འོག་རེ་རེ་བཞིན་དུ་སྦེ་ཏེ་ཧེ་མ་ལས་ར་འཆར་གཞི་བརྩམ་པའི་སྐབས་ལས་ར་ད་འདི་ཚུ་ག་ར་ཚུད་ནི་འདི་གིས་ཏེ་འདི་ཚུ་ག་ར་ང་བཅས་ཀྱིས་འབད་ཚུགས་མི་ཏེ་གྱངས་ཁ་ཆུང་ཀུ་ཡོད་མི་འདི་ཚུ་ཏེ་གཞུང་གི་ཁ་ཐུག་ལས་འབད་རུང་འདྲ་རྒེད་འོག་གི་ཁ་ཐུག་ལས་འབད་རུང་འདྲ་འདི་ང་བཅས་ཀྱིས་གྲལ་ཁར་བཙུགས་ནི་མེད་ཟེར་ཞུ་ནི་ལགས། སེལ་དགོ་པའི་གི་རྒྱུ་མཚན་སེལ་དགོ་པའི་གི་གནད་དོན་འདི་ཁག་ཆེ་ཏོག་ཏོ་སྦེ་དེ་སྦེ་ཐོན་ཏེ་ཡར་སོང་པ་ཅིན་ཏེ་མི་སེར་ལུ་ད་འཕྲལ་ཕུགས་གཉིས་ལུ་ཕན་ཐོགས་ནི་གི་སྦོམ་སྦེ་ར་ཐོན་ནི་ཡོད་པ་ཅིན་ཏེ་འདི་ནང་ལུ་ང་བཅས་ཀྱིས་འཆར་གཞི་འདི་འབད་ཚུགསཔ་ཅིན་རང་གི་རྒེད་འོག་གི་མ་དངུལ་ནང་ལས་ར་བཏོན། དེ་མེན་པ་ཅིན་ང་བཅས་ཡར་རྫོང་ཁག་རྫོང་ཁག་མེན་པ་ཅིན་ལྷན་ཁག་ལུ་བཙུགས་ནི་གི་དོན་ལས་ཏེ་འདི་ཚུ་འབད་དེ་ཨིན་ཟེར་ཞུ་ནི་ལགས། ད་འདི་གི་ཤུལ་ལས་ཏེ་ང་བཅས་ཀྱི་རྒེད་འོག་ནང་ལུ་ཏེ་དེ་སྦེ་འབད་བའི་སྒང་ལས་ཏེ་ག་ར་ང་བཅས་ར་གི་གཙོ་རིམ་སྒྲིག་ནི་མ་གཏོགས་ཅིག་གུ་ཆགས་སྡང་ཕྱོགས་རིས་ཕར་གི་ཚོགས་ཁང་གི་ད་དེམ་ཅིག་ཨིན་ཟེར་ཚུར་ཚོགས་ཁང་གི་དེམ་ཅིག་ཨིན་ཟེར་མི་འདི་ཏེ་ང་བཅས་ར་མཱསི་ཊར་པི་ལེན་བཟོ་ལ་ར་འཆར་གཞི་12པའི་གི་ནང་ལུ་ཏེ་ཐོ་བཀོད་འདི་ཧིང་སངས་ས་སྦེ་བྲིས་ཞིནམ་ལས་ཏེ་འདི་དང་བསྟུན་པའི་གི་ལམ་ལུགས་ཏེ་ཤུལ་ལས་ང་བཅས་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འདུག་ལགས། ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ང་བཅས་ར་གི་བཏང་མ་ཚུགས་ཀྱི་ས་གོ་ལུ་ཏེ་ང་བཅས་ཀྱིས་ཏེ་བཏང་ནི་གི་དབང་ཚད་ཏེ་འདི་ཚུ་མཱསི་ཊར་པི་ལེན་དང་ཁོ་ར་གི་འཆར་གཞི་གི་གཞི་བཀོད་དང་ཨའུཊ་ལེ་དང་མ་འཁྲིལ་མི་གི་འདི་ལཱ་ཅིག་འབད་ད་པ་ཅིན་འདི་ནང་ལུ་ཚོགས་ཁང་སོ་སོ་གི་ནང་ལུ་ཡང་དེ་སྦེ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་འདི་མེད་པ་ལུ་བརྟེན་ཏེ་ང་བཅས་ཀྱི་ཚོགས་ཁང་ནང་ལུ་ཡང་ཏེ་གནམ་མེད་ས་མེད་ཏེ་སོ་སོ་ཅིག་ཏེ་ང་བཅས་ཀྱི་གཡས་ལས་ཡོད་མི་འདི་གཡོན་ལས་བཀལ། ལྟག་ལས་ཡོད་མི་འདི་འོག་ལས་བཀལ་ནི་གི་ཏེ་ང་བཅས་ཀྱིས་འདི་ནང་ལུ་ཏེ་ད་ཚུན་ཚོད་འབད་འབདཝ་མེད་པ་ཡང་མ་འཆམ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་གིས་ཚོགས་ཁང་ལྔ་གི་ནང་འཁོད་ནང་ལུ་ཏེ་རང་དགོ་མི་འདི་ཏེ་རྫོང་ཁག་ལས་འབད་རུང་ལྷན་ཁག་ལས་འབད་རུང་ཐེབས་བཀལ་སྦེ་ཧེང་སྐལ་ཏེ་འདི་ནང་ལུ་བཀལ་ནི་མ་གཏོགས་ཅིག་གུ་འདི་ནང་ལུ་ང་བཅས་འཆར་གཞི་གི་ནང་ལུ་ཡོད་མི་འདི་ཏེ་ཕར་དང་ཚུར་ཏེ་ང་བཅས་ཀྱིས་མིག་ཏོ་འབད་བ་ཅིན་གཡས་དང་གཡོན་བཟུམ་སྦེ་ར་ཏེ་ང་བཅས་དབང་ཚད་འདྲན་འདྲ་མ་གཏོགས་ཅིག་གུ་ཏེ་ད་ལྟོ་ཚོགས་པ་འབད་རུང་མི་སེར་གྱི་ཐད་ཁར་འབད་དེ་འབད་ས་ཅིག་རུང་ར་ཏེ་ད་རེས་འདི་ང་བཅས་ར་གིས་ལཱ་འབད་ཚུགས་བཏང་མ་ཤེས། ཏེ་ང་བཅས་ཀྱི་འཆར་གཞི་གི་ལས་རིམ་འདི་ཏེ་ང་རང་གི་རྒེད་འོག་ནང་བཅད་པ་ཅིན་འདི་ཚུ་ལུ་གནམ་མེད་ས་མེད་ཀྱི་ཐོགས་ཆགས་ག་ནི་ཡང་མ་ཐོན་ཟེར་ཞུ་ནི་ལགས། ལགས། ཚོགས་པ་ལུ་ད་ཅིག་མཇུག་ར་ཅིག་ཞུ་གེ་ལགས། ད་མར་ལས་དྲི་བ་ཞུ་མི་མེད་ལོ་སྨོ་ལགས། ཨ་ནི་འབད་བ་ཅིན་ད་གནམ་མེད་ས་མེད་ད་གནམ་མེད་ས་མེད་དུས་ཚོད་མི་ལེན་ལགས། ནཱ་བུ་གི་དོན་ལས། ད་ཚོགས་པའི་ཁ་ཐུག་ལས་ད་ཁྲི་འཛིན་གྱིས་འབད་རུང་ད་ནཱ་གིས་འབད་རུང་མི་མང་ལུ་ཞུ་ཐངས་ད་འབད་བ་ཅིན་ད་སྟོང་མི་རྒྱང་ཚ་གི་རྒེད་འོག་ནང་ལུ་ད་རྒེད་འོག་གི་སྤྱི་འོག་གཡུས་སྒོ་ག་ར་གོང་འཕེལ་ཡར་སོ་ཡི། ད་ད་ལས་ཕར་འདི་དགོཔ་ག་ནི་ཡང་མེད་ཟེར་བའི་གི་ད་ལོ་རྒྱུས་འདི་དེ་སྦེ་གོ་དོ་ང་གིས་དེ་ལགས། ད་དེ་སྦེ་ར་ཨིན་ན་ཤ་ལགས། ད་མ་ཞུ་ཐབས་མེད་ལགས། དེ་ལས་མ་པ་ད་ཙི་རེ་དེ་ལས་མ་པ་ང་བཅས་ཀྱིས་དེ་ལས་མ་པ་འཆར་གཞི་འདི་གནང་གནང་འདི་ནི་གནང་ཡི་ལགས། དེ་འབདཝ་ད་ཨ་ཙི་རེ་ཞམ་ཅིག་དེ་ལས་ཀྱི་ཞུ་དགོ་མི་འདི་རུང་ང་བཅས་ཀྱི་མི་སེར་གྱི་འཆར་གཞི་བརྩམས་གཞུང་ལས་ཨ་ཙི་རེ་དེ་ལས་ཨ་ནི་ཞུ་ནི་སྦེ་ཨིན་ལགས། ལགས། ཁྲི་འཛིན་ད་འདི་ཁ་སྐོང་ཞུ་ནི་ཡོད་པ་ཅིན་ལགས། ད་ཐང་ལྷག་པ་ཅིན་ད་ང་བཅས་ཀྱི་ད་མི་སེར་ཚུ་ལང་ཤོར་མ་ཐལ་ག་ཟེར་བ་ཅིན་ཐལ་སྲིད་སྨོ་ལགས། ད་ནཱ་གིས་ལེགས་ཤོམ་སྦེ་མཁྱེན་ལགས། ཨ་ནི་ཁ་སྐོང་གསུང་ནི་ཡོད་པ་ཅིན་ལགས། ཏེ་ད་ང་བཅས་ར་གི་མི་ལུ་ཏེ་ཚད་མེད་ཟེར་ཞུ་ནི་ལགས། ད་བདེ་བ་ཡོད་པ་ཅིན་འདི་ཧེང་སྐལ་ད་རུང་བདེ་བ་ར་ཚད་དེ་མི་ཅིག་ཨིན་ཟེར་ཞུ་ནི་ལགས། མི་ལུ་ཚད་རྩ་ལས་མེད། ཨིན་དེ་ར་འབད་ས་ཅིག་རུང་ར་ལ་ལུ་རྣམ་པ་གཉིས་གསུམ་དེ་ཅིག་འདུག་ཟེར་ཞུ་ནི་ལགས། ལ་ལུ་འདི་བཟུམ་མའི་གི་དེ་ལས་ ཡར་རྒྱས་ཐོན་མི་གི་ཏེ་ང་བཅས་རའི་མི་རྣམ་པ་མ་འདྲཝ་ལ་ལུ་མ་ཐོན་མི་ཡོད་ཟེར་ཞུ་ནི་ལགས། ལ་ལུ་འདི་མ་པ་མ་པ་ལས་ར་མ་ཐོན་མི་ཡང་ཏེ་ད་རྣམ་པ་གསུམ། བར་ན་སྐོམ་འབད་མི་དེ་ལས་མཐོ་སུ་ཅིག་འབད་མི་དམའ་སུ་ཅིག་འབད་མི་འདུག་ཟེར་ཞུ་ནི་ལགས། ད་མཐོ་སུ་ཅིག་འབད་མི་འདི་ཚུ་ཏེ་ང་བཅས་རའི་གི་ཐབས་དང་གནས་སྐབས་དཔེ་ཁོ་ག་ཏེ་གིས་སྦེ་ཏེ་ང་བཅས་རའི་གི་ས་ཉོ་ས་ལས་ས་ཉོ། ཁྱིམ་ཡོད་ས་ལས་ཁྱིམ་རང་གིས་རྐྱབ་ས་རྐྱབ། རོགས་ལས་ཉོ་ས་ལས་ཉོ་སྦེ་ཏེ་ཨི་གུ་ནང་ལས་སྡོད་མི་བཏུབ་པས་ཟེར་ཞུ་ནི་ལགས། ཨི་གུ་ནང་ལས་ཡོད་མི་འདི་ཚུ་ད་ག་ར་ཡར་རྒྱས་འདི་དེ་སྦེ་ཐོན་སོཔ་འདི་རྩ་ལས་མེན་ཟེར་ཞུ་ནི་ལགས། ཧེ་མ་བ་ལྷགཔ་ཕྱདཔ་ད་ཏེ་ད་རེས་ནངས་པ་ཏེ་ལེ་ཤ་ཅིག་གིས་མི་སེར་ས་གོ་ནང་ལས་འབད་རུང་ར་ཐོན་སྐྱེད་ཀྱི་དཔྱད་རུང་ར་མི་སེར་གྱི་བདེ་ཐང་འདི་དཔྱད་དེ་ར་འབད་ས་ཅི་རུང་ར་ཏེ་ཧེ་མ་བ་མ་འདྲཝ་ཨ་ཙི་ཅིག་ཏེ་ང་བཅས་འོང་མ་བཏུབ་ཅིག་གུ་ཡར་རྒྱས་ཐོན་ཚུགས་པའི་གི་ཏེ་ད་ལྟོ་ག་ཏེ་མ་འགྱོ་ཟེར་ཞུ་ནི་ལགས། ཏེ་ད་རེས་འབད་ནི་འདི་གིས་ཏེ་ད་རེས་ང་བཅས་ཀྱིས་ད་ད་ཅི་ཞུཝ་ད་ལུ་ཏེ་གཞི་རྟེན་མཁོ་ཆས་ཀྱི་འདི་ཚུ་ག་ར་མ་ཚང་ཚངམ་སྦེ་ད་ཞིང་ལམ་རེ་བཅད་པ་ཅིན་ད་ག་འགྲིང་24འདི་འགྱོ་ཚུགསཔ་སྦེ། ཏེ་མཐུན་རྐྱེན་འདི་ཚུ་ག་ར་ང་བཅས་ཀྱི་སློབ་གྲྭ་འབད་རུང་སྨན་ཁང་འབད་རུང་ད་ག་ཅི་གཞི་རྟེན་མཁོ་ཆས་ར་ད་འདི་ཚུ་ཨིན་མས། ཏེ་ག་ཅི་ར་ཐད་ཁར་ལྷོདཔ་ད་ལུ་ཏེ་ད་རེས་ང་བཅས་ཀྱིས་ལག་ལེན་འཐབ་བཏུབ་ཅིག་ཧ་ལམ་ཅིག་འདུག་ཟེར་མ་གཏོགས་ཅིག་གུ་འདི་ནང་ལུ་ང་བཅས་ཀྱིས་གནམ་མེད་ས་མེད་དགྲ་དང་ཕི་དང་ཏེ་རོགས་ཏེ་ད་རྒེད་འོག་ཟེར་རུང་འདྲ་ལོ་ཏེ་གཞན་ཁར་དང་ཕྱདཔ་འབད་བ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་རྒེད་འོག་འདི་ཚུ་མང་ཆེ་ཤོས་ཅིག་ཏེ་དེ་སྦེ་ར་ཡར་རྒྱས་ཐོན་ཚུགས་པའི་གི་ཏེ་གྲལ་ཁར་འདི་ཏེ་ང་གིས་ཞུ་ནི་མེད་ཟེར་ཞུ་ནི་ལགས། ཏེ་ད་རེས་ང་བཅས་ར་གི་ཏེ་ད་འདི་ནང་ལུ་འདི་ཏེ་ང་བཅས་ཀྱིས་ད་ལྟོ་ཏེ་ཡར་རྒྱས་ཐོན་ཟེར་རུང་ཧེ་མ་བ་ཕྱདཔ་ད་ཨ་ཙི་དྲགཔ་མ་གཏོགས་ཅིག་གུ་ཏེ་ད་ང་བཅས་འཆར་གཞི་མ་ཞུ་སྟེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་འདི་བཟུམ་མའི་གི་ལས་རིམ་མེད་པ་ཅིན་ཏེ་སྐྱོ་སུ་ཅིག་ཧེ་མ་བ་ལྷགཔ་སྦེ་སྐྱོ་སུ་འགྱོ་ནི་མ་གཏོགས་ཅིག་གུ་ཏེ་འདི་ནང་ལུ་འགྱོ་ནི་མེད་ཟེར་ཞུ་ནི་ལགས། ལགས་སོ། ཁྲི་འཛིན་ད་ག་ཏེ་ར་འབད་རུང་ར་ང་གིས་དེ་སྦེ་ཞུ་འབདཝ་ད་ལུ་སྤྱིར་བཏང་གི་འཆར་གཞི་གི་ལས་སྣ་ཟེརཝ་ད་ལུ་ད་འཐུང་ཆུ་ལོ་སོ་ནམ་ཞིང་ལམ་ལོ་གློག་མེ་ལོ་ད་གློག་མེ་ར་བ་ལོ་དེ་ཅིག་ལས་ཀྱི་ཁྲི་འཛིན་ད་ཁྲི་འཛིན་འོགམ་ད་ག་གིས་ཡང་དེ་ཅིག་ལས་ཀྱི་གསུང་ནི་མིན་འདུག་ལགས། ད་ང་གིས་དྲི་བ་ཞུཝ་ད་འབདན་ད་ཅི་ཞུ་ནི་བརྗེད་སོ་ནུག་ཟེར་མི་དེ་སྦེ་ཞུ་མི་ཙང་ཙང་རེ་མས། ད་ཆད་དང་ལམ་སེལ་ཟེར་མི་འདི་རྩིས་ཐོ་ར་མེདཔ་བཟུམ་སྦེ་གི་ལགས། ག་གིས་ཞལ་ལས་མི་གསུང་མས་ལགས། འདི་ག་དེ་སྦེ་སྨོ་ལགས། ཆད་དང་ལམ་སེལ་འདི་རྩིས་ཐོ་མེད་མེད་ཟེར་ཞུ་ནི་ལགས། ལགས། ཏེ་རྩ་བ་ར་ང་བཅས་ར་གི་ད་ཆད་སེལ་དང་གེགས་སེལ་ཟེར་བའི་སྒང་ལས་ད་ཆད་འདི་མེདཔ་ཡར་སོང་པ་ཅིན་ཏེ་ང་བཅས་ར་གི་དེ་བ་ལྷགཔ་ཅིག་ང་བཅས་ར་གི་ཏེ་སྟབས་མ་བདེཝ་ཐོན་ནི་གི་ཏེ་འདི་བཟུམ་ཅིག་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཆད་དང་ལམ་སེལ་འདི་ལས་གཙོ་བོ་མ་བཏོན་མེན་གཙོ་བོ་བཏོན་དོ་ཟེར་ཞུ་ནི་ལགས། ཏེ་ད་བཏོན་ཟེར་བའི་སྒང་ལས་ཏེ་ང་བཅས་ར་གི་རྒེད་འོག་ང་གི་རྒེད་འོག་བཟུམ་སྦེ་འབད་བ་ཅིན་ཏེ་འདི་ནང་ལུ་དགོན་སྡེ་འབད་རུང་འདྲ། ཏེ་འདི་ནང་ལུ་དགོན་སྡེ་ད་གྲྭ་ཚང་སྦེ་ར་དེ་སྦེ་ཏེ་སྡོད་མི་ར་ཏེ་བཞུགས་མི་འདི་ར་གཉིས་དེ་ཅིག་ཡོད་ཟེར་ཞུ་ནི། ལགས། མི་སེར་འདི་ལུ་ཕན་ཐོགས་ཚུགས་པས། དེ་ལས་དེ་དང་འདྲཝ་སྦེ་ང་བཅས་ར་གི་ཆད་དང་ལམ་སེལ་གྱི་ཐད་ཁར་ལས་འབད་བ་ཅིན་ཏེ་རང་སོ་སོའི་ཨི་གུ་ནང་ལུ་འབད་རུང་འདྲ་དམངས་ཀྱི་འབད་རུང་འདྲ་སྒེར་གྱི་འབད་རུང་འདྲ་ལགས། ཏེ་འདི་ནང་ལུ་ང་བཅས་ར་གི་ཆད་དང་ལམ་སེལ་གྱི་འབད་ནི་གི་ལྷ་ཁང་འདི་ཚུ་འདི་ནང་ལུ་ཚོགས་གསོག་ས་གི་ས་གོ་ཏེ་ཡོད་ནི་འདི་གིས་འདི་ནང་ལུ་ང་བཅས་ཀྱིས་མ་དངུལ་འདི་གིས་འབད་དེ་འབད་ས་ཅི་རུང་ར་ཏེ་འདི་ནང་ལུ་རྒྱབ་སྐྱོར་མ་འབདཝ་མེད་ཟེར་ཞུ་ནི་ལགས། ག་ཅི་དགོཔ་ཅིག་ཧེ་མ་གི་ཏེ་ད་མི་ཉམས་གོང་འཕེལ་ཉམས་པ་སོར་ཆུད་ཟེར། ལགས། ཧེ་མ་ར་བཞེངས་བཞག་པའི་གི་འདི་ཚུ་ལས་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ད་རེས་ག་ཏེ་ར་བྱོན་ཏེ་མཇལ་ས་ཅི་རུང་ར་ཏེ་གནམ་མེད་ས་མེད་ཀྱི་རོགས་ཀྱི་ཏེ་ལྷ་ཁང་བཟུམ་སྦེ་དེ་ལས་ཏེ་གཞན་ཡར་རྒྱས་ཐེབས་ཐེབས་ཀྱི་ཏེ་འདི་ནང་མེད་དོ་བཟུམ་མེད་དེ་ར་འབད་ས་ཅི་རུང་ར་ཏེ་ང་བཅས་ར་གི་ནང་ལས་ལག་ལེན་འཐབ་བཏུབ་སྦེ་མི་ག་ཅི་གི་ཐད་ཁར་འབད་ས་ཅི་རུང་འདི་ནང་ལས་ཏེ་འདི་ནང་ལུ་བདེ་གཤེགས་འབུམ་སྡེ་འབད་རུང་འདྲ། རྩིས་སོར་ག་ཅི་གི་ཐད་ཁར་ཆོས་ཀྱི་རྩིས་སོར་ཞུ་སྟེ་ར་འབད་ས་ཅི་རུང་ར་འདི་ནང་ལུ་ཏེ་མཐུན་རྐྱེན་འདི་ཚུ་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ར་སྤྲོད་དེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་བཟུམ་འབད་བ་ཅིན་ཏེ་ཆད་དང་ལམ་སེལ་གྱི་ཐོག་ཁ་ལུ་དེ་སྦེ་ང་བཅས་ཀྱིས་བཀོ་བཞག་བཞགཔ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་འདྲ་མཉམ་སྦེ་ར་ཏེ་འདི་ནང་ལུ་ང་བཅས་ཀྱིས་ག་ཏེ་བཏང་དགོ་ས་གི་ས་གོ་ནང་ལུ་ཆད་ཆདཔ་མེད། མ་དགོ་ས་ལུ་ང་བཅས་ལྷག་ལྷག་སྦེ་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ལྷ་ཁང་མགོན་ཁང་འདི་ཚུ་འབད་རུང་དེ་ལས་གྲྭ་ཚང་དགོན་སྡེ་འདི་ཚུ་འབད་རུང་ར་ཏེ་ད་ཁོང་ར་གི་སྒྲིག་གཞི་རང་གིས་བལྟ་སྦེ་དཀའ་ངལ་འདི་ཐོན་ཏེ་ཡོད་པ་ཅིན་འདི་ནང་ལུ་ང་བཅས་ཐད་ཀར་གྱིས་ར་སེལ་དོ་ཟེར་ཞུ་ནི་ལགས། ལགས། ད་མཇུག་ར་ད་ཁྲི་འཛིན་ལགས། ད་གོ་སྐབས་ཅིག་ཕུལ་གེ་ལགས། ད་ང་གིས་ད་ང་རའི་ཁ་ཐུག་ལས་གནམ་མེད་ས་མེད་ཞུ་དགོཔ་མེད། ད་ཁྱོད་ར་གི་ཁ་ཐུག་ལས་ད་ང་ར་གི་དྲི་བ་ནང་མ་ཚང་པའི་སྤྱིར་བཏང་ནཱ་སྟོང་མི་ལྗང་ས་རྒེད་འོག་གི་སྐོར་ལས་ག་ཅི་ཞུ་ནི་ཅིག་ཨ་ནི་འབད་རུང་ལགས། ཏེ་ད་རེས་ཏེ་འབད་བའི་སྒང་ལས་ཏེ་ང་བཅས་རྒེད་འོག་གི་ཁྲི་འཛིན་གྱིས་འབད་འབད་ར་ཏེ་ཚོགས་སྡེ་གི་ཁྲི་འཛིན་འབད་འབད་ལོ་10ལང་དོ་ཟེར་ཞུ་ནི་ལགས། ད་འདི་གི་ནང་ལུ་ཏེ་ད་ལོ་དང་ཕུ་ལས་འགོ་བཙུགས་ལོ་10གྱི་ནང་འཁོད་ནང་ལུ་ཕྱག་དང་ཞབས་ཏོག་ཞུ་བའི་གི་སྐབས་ལུ་ཏེ་གོམས་འདྲིས་ལེ་ཤ་ཅིག་ར་ཚུད་ཅི་ལགས། དེ་ལས་འདི་ནང་ལུ་འབད་དགོཔ་བཅའ་དགོཔ་འདི་ཚུ་ཡང་ཏེ་ཕྱེད་ཏེ་ད་ཏེ་འདི་ནང་ལུ་ཏེ་གཞུང་ལས་ཏེ་བསླབ་སྟོན་འདི་ཚུ་ཞུ། དེ་ལས་ཕྱེད་རང་གི་ཁ་ཐུག་ལས་སྦེ་ཏེ་ག་ཅི་ཁག་ཆེ་ག་ག་ཅི་སྟབས་མ་བདེཝ་འདུག་ག་འདི་ཚུ་ག་ར་ཏེ་ང་བཅས་ཀྱིས་སེལ་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ ཏེ་སྟོང་ཤང་རྒེད་འོག་གི་ནང་ལུ་ཏེ་གནམ་མེད་ས་མེད་ཀྱི་ལེགས་ཤོམ་ར་ཏེ་ག་ཅི་གི་ཐད་ཁར་འབད་ས་ཅི་རུང་ར་ཏེ་རོགས་བཟུམ་སྦེ་གི་བཟང་པོ་གི་སྐད་གྲགས་མ་ཐོན་ཏེ་འབད་ས་ཅི་རུང་ར་ཕྱག་དང་ཞབས་ཏོག་ཞུ། མི་སེར་གྱི་ཏེ་འདི་ནང་ལུ་བློ་བབ་དང་འཁྲིལ་འབད་བའི་སྒང་ལས་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་ཀྱི་འཐུས་ཤོར་ཤོར་ཅིག་ཏེ་ད་ལྟོ་ཚུན་ཚོད་ཀྱི་མ་བྱུང་ཟེར་ཏེ་དེ་སྦེ་ཞུ་ནི་ཨིན་ལགས། ལགས། ལགས། དེ་སྦེ་བཀའ་དྲིན་ཆེ་ལགས། ད་ད་རེས་ད་ང་བཅས་རའི་ནཱ་བཀྲིས་གཡང་རྩེ་རྫོང་ཁག་གི་ཏེ་སྟོང་མེ་ལྗང་ས་རྒེད་འོག་གི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་ནང་ལུ་ཏེ་ང་རའི་ཁ་ཐུག་ལས་ཁྲི་འཛིན་ཞུ་སྟེ་ཚོགས་པ་བཅས་ཞུ་འབདཝ་ད་ལུ་ཏེ་ཁོ་ར་གཉིས་ཀྱི་ཁ་ཐུག་ལས་ཏེ་ནཱ་གི་གནས་སྟངས་ཀྱི་སྐོར་ལས་ཏེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་ནི་ཨིན། ཏེ་ནཱ་གཉིས་ཀྱིས་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། དེ་བཟུམ་སྦེ་ར་ནཱ་ཚོགས་པ་དང་ཏེ་མི་སེར་དག་པ་ཅིག་གིས་ང་བཅས་ཀྱི་ལས་རིམ་ནང་གྲལ་ཁར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ཏེ་ཁ་ལུ་ཏེ་ཕྱི་བཏབ་བཏབ་བཟུམ་སྦེ་ལགས། ཏེ་གསུང་ཅིག་བྱོན་མ་གནང་། ཏེ་དེ་འབདཝ་ལས་ཏེ་དེ་སྦེ་ག་ར་ལེགས་ཤོམ་འགྱོ་བའི་གི་རྟགས་མཚན་ཅིག་མས། ཏེ་ད་རེས་ང་རའི་ཁ་ཐུག་ལས་ཏེ་ལས་རིམ་གཟིགས་མི་ཡོངས་ལུ་ཏེ་ཡང་ཆེད་དུ་བཀའ་དྲིན་ཆེ་ཞུ་ནི་ལགས།